དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་11་ཞལ། གཟི་བརྗིད་འོད་དཔག་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་བཀོད། གདུལ་བྱའི་བསམ་པ་ཡོངས་སུ་སྐོང་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་ཀུན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལུ་བཀོད་ནི་ཨིན། དེ་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ལུ་ལེའུ་117་ཡོད་པའི་གྲས་ལས་ལེའུ་21་པ་ཚུན་ཚོད་ཁ་ཙ་ལས་ཕུལ་ཚར་ཡི། ད་ད་རེས་ལེའུ་22་པ་འདི་ཕུལ་གེ། དེ་ལས་གུ་རུ་པདྨ་འབྱུང་གནས་མཆོག་མུ་གེ་ཏྲ་ཧ་ཏ་ལ་ཡི་ཟེར་མི་གི་གཡུས་ཅིག་ནང་ལུ་བྱོནམ་ད་ལམ་ཁ་ལུ་དགེ་སློང་ཤཱཀྱ་མི་ཏྲ་ཟེར་མི་དང་དགེ་སློང་ཤཱཀྱ་བཤེས་གཉེན་ཟེར་མི་གཉིས་མཇལ་ནུག། ཏེ་ཁོང་གཉིས་མཐོངམ་ད་ལུ་ཏེ་གུ་རུ་རིན་པོ་ཆེ་གིས་ཕྱག་འཚལ་ཞིནམ་ལས་ཏེ་དགེ་སློང་གཉིས་ཀྱིས་ང་ལུ་ཆོས་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུཝ་ད་ལུ་གུ་རུ་རིན་པོ་ཆེ་སྐུ་གཟུགས་ལུ་མི་གི་པགས་ཀོ་འདི་ཚུ་གྱོན། སེང་གེ་གི་པགས་ཀོ་འདི་ཚུ་གྱོན་པ་ལ་སོགས་པའི་འདྲོག་སི་སི་སྦེ་ཡོད་ནི་དེ་གིས་དགེ་སློང་གཉིས་ཡ་ད་འབདན་མི་ཟ་མི་གི་སྲིན་པོ་ཅིག་མཐོང་ཡི་ཟེར་མནོ། དགེ་སློང་གཉིས་འགྱོ་ཡར་སོངམ་ད་ལུ་གུ་རུ་རིན་པོ་ཆེ་གིས་ད་ང་གིས་སྡིག་པ་མི་དགེ་བའི་གི་ལཱ་འདི་མི་འབད་ནི་སྦེ་ཨིན། ད་ང་རྗེས་སུ་བཟུང་སྟེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུཝ་ད་ལུ་ཏེ་ཁོང་གཉིས་ཀྱིས་ད་དེ་སྦེ་ཨིན་པ་ཅིན་ཧེ་མ་ར་ཏེ་ཁྱོད་རའི་གི་གཟུགས་ཁ་ལུ་ཡོད་པའི་ཏེ་དམག་ཁྲབ་དང་མཚོན་ཆ་འདི་ཚུ་ཕུལ་ཟེར་དེ་སྦེ་སླབ་ད་ལུ་ཏེ་གུ་རུ་རིན་པོ་ཆེ་གིས་ཡང་ཁོ་རའི་གི་སྐུ་གཟུགས་ལུ་ཡོད་པའི་གི་ཏེ་ན་བཟའ་མི་གི་པགས་ཀོ་ཏེ་སྟག་གི་པགས་ཀོ་གནམ་བྱི་གི་པགས་ཀོ་མི་གི་རུ་ཏོ་ལྕགས་ཀྱི་མདའ་དང་གཞུ་དང་བཅས་པ་སྦེ་ག་ར་ཏེ་དགེ་སློང་གཉིས་ཀྱི་སྐུ་མདུན་ལུ་ཕུལ་ནུག། ཏེ་གུ་རུ་རིན་པོ་ཆེ་གིས་ཁྱེད་གཉིས་ག་ཏེ་བྱོན་ནི་སྦེ་སྨོ་ཟེར་དེ་སྦེ་ཞུཝ་ད་ལུ་ད་ང་བཅས་གཉིས་སློབ་དཔོན་ཆེན་པོ་པྲ་བྷ་ཧ་ཏི་ཟེར་མི་སྐུ་མདུན་ལུ་ཆོས་ཞུ་བར་བྱོན་ནི་ཨིན་ཟེར་དེ་སྦེ་སླབ་ད། ཡ་ད་དེ་སྦེ་ཨིན་པ་ཅིན་ད་ཁྱེད་དགེ་སློང་གཉིས་མ་བྱོན་པའི་གི་ཧེ་མ་ལུ་ཏེ་ང་ལུ་ཆོས་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་དེ་སྦེ་གསུངམ་ད་ཏེ་དགེ་སློང་གཉིས་ཀྱིས་ད་ང་བཅས་གཉིས་ཀྱིས་ཆོས་སྟོན་ནི་གི་དུས་ལུ་མ་བབ་པས། ད་ཁྱོད་ར་ལུ་བཏུབ་པ་ཅིན་ད་ང་བཅས་གཉིས་བྲག་དམར་རྒྱ་སྐྱེགས་ཟེར་མི་ནང་ལུ་ང་བཅས་ཀྱི་སློབ་དཔོན་པྲ་བྷ་ཧ་ཏི་ཟེར་མི་ཅིག་བཞུགས་ཡོད། ཏེ་ང་བཅས་གཉིས་ཡང་དེ་ཁར་ལུ་འགྱོ་དོ། ཏེ་ཁྱོད་ཡང་སློབ་དཔོན་པྲ་བྷ་ཧ་ཏི་གི་སྐུ་མདུན་ལུ་སོང་ཞིནམ་ལས་ཏེ་ཆོས་རེ་ཞུ་ནི་མེན་ན་ཟེར་དེ་སྦེ་སླབ་ད་ལུ་ཏེ་གུ་རུ་རིན་པོ་ཆེ་གིས་ཡང་ད་དེ་སྦེ་ཨིན་པ་ཅིན་བཏུབ། ང་ཡང་ཁྱེད་དང་མཉམ་འགྱོ་གེ་ཟེར་གསུངས་ཏེ་གི་སྦེ་གཅིག་ཁར་བྱོན་སོ་ནུག། ཟ་ཧོར་གྱི་ཡུལ་གྱི་ཤར་ཕྱོགས་ཀྱི་རི་ཅིག་གི་མིང་འདི་གདན་བྲག་ཟེར་སླབ་ཨིན་པས། ཨ་ནི་རི་འདི་གི་ཐོག་ཁ་ལུ་རིན་པོ་ཆེ་གིས་བརྒྱན་པའི་གི་ཏེ་ཕོ་བྲང་ཅིག་ཡོད་དོ་མས། ཏེ་ཨ་ནི་ནང་ལུ་ཏེ་སངས་རྒྱས་ཀུན་ཏུ་བཟང་པོ་གི་རྣམ་འཕྲུལ་སློབ་དཔོན་ཆེན་པོ་པྲ་བྷ་ཧ་ཏི་ཟེར་མི་ཅིག་བཞུགས་ཡོད་མི་འདི་དང་ཏེ་གུ་རུ་རིན་པོ་ཆེ་གིས་ཞལ་མཇལ་ནུག། གུ་རུ་རིན་པོ་ཆེ་གིས་སློབ་དཔོན་པྲ་བྷ་ཧ་ཏི་གི་སྐུ་མདུན་ལུ་ཕྱག་འཚལ་ཞིནམ་ལས་དེ་སྦེ་ཞུ་ནུག། ཀྱེ། སློབ་དཔོན་ཆེན་པོ་བདག་ལ་དགོངས། ཨོ་རྒྱན་ཡུལ་དུ་ལུས་བླངས་ཀྱང་། རྒྱལ་སྲིད་རྗེས་གཅོད་བག་མེད་པས། བློན་པོའི་ཕྲུ་གུ་དུད་འགྲོ་བཀུམ། ང་ཕྱུགས་ནོར་མེད་འོ་སྐོལ་གསུམ། ཞུ་བར་དཀའ་སྟེ་ཁྱོད་མཁྱེན་བྱོས། ཐུགས་རྗེས་གཟིགས་ལ་གནང་བར་ཞུ། དེ་གི་དོན་དག་འདི། སློབ་དཔོན་ཆེན་པོ་པྲ་བྷ་ཧ་ཏི་ཏེ་ང་ལུ་སྙན་གསན་གནང་། ང་པདྨ་འབྱུང་གནས་ཨོ་རྒྱན་གྱི་ཡུལ་ལུ་སྐྱེས་ཏེ་གི་ར་འབད་རུང་ཏེ་རྒྱལ་པོའི་གི་སྲིད་འདི་ང་གིས་ཨ་ལུ་ཆུང་ཀུ་བཟུམ་སྦེ་ག་རྔམ་སི་སི་འབདཝ་ལས་ ཏེ་བློན་པོ་དང་བློན་པོ་གི་ཨ་ལུ་ཅིག་བསད་དཔ་ལས་ཏེ་ང་རྒྱལ་ཁབ་ནང་ལས་བཏོན་བཏང་དཔ་ཨིན། ཏེ་ང་ལུ་ཕུལ་ནི་ག་ནི་ཡང་མེད། དེ་དང་འདྲཝ་སྦེ་ཏེ་དགེ་སློང་ཤཱཀྱ་མི་ཏྲ་དང་ཤཱཀྱ་བཤེས་གཉེན་ཏེ་པདྨ་འབྱུང་གནས་ང་བཅས་གསུམ་ལུ་ཏེ་ཞུ་བ་མ་སྤོབས་ཏེ་གིས་འབད་ས་ཅི་རུང་ད་སློབ་དཔོན་པྲ་བྷ་ཧ་ཏེ་ཁྱོད་ཀྱིས་མཁྱེན་པའི་གི་ཆོས་ཅིག་ག་དེ་སྦེ་ར་ཨིན་རུང་ཐུགས་རྗེས་གཟིགས་ཞིནམ་ལས་ང་བཅས་གསུམ་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུཝ་ད་ལུ་སློབ་དཔོན་པྲ་བྷ་ཧ་ཏེ་གིས་ཞལ་ལས་དེ་སྦེ་གསུངས་ནུག། ཨ་ལ་ལ་ཨ་ལ་ལ། ཁྱེའུ་ཆུང་ངོ་མཚར་ཅན། དམ་ཆོས་བདུད་རྩི་རིན་ཆེན་སྣོད། གསང་སྔགས་སྣོད་ལྡན་སྤྲུལ་པའི་སྐུ། ཐེག་པ་ཡོངས་སུ་བསྟན་གྱིས་ཉོན། དེ་གི་དོན་དག་འདི་གནམ་མེད་ས་མེད་ཧ་ལས་ཏོག་ཏོ་ཡ་མཚན་ཆེ་ཏོག་ཏོ་སྦེ་འོང་མི་གི་ཨ་ལུ་ཁྱོད་དམ་པའི་གི་ཆོས་ཞུ་ནི་དང་གསང་སྔགས་ཀྱི་དམ་པའི་ཆོས་འདི་ཚུ་ཞུ་ནི་གི་སྣོད་དང་ལྡན་པའི་གི་སྤྲུལ་པའི་སྐུ་ཅིག་ར་ཨིན་པས། ད་ཁྱོད་ལུ་ང་ངེ་གི་ཁ་ཐུག་ལས་ད་ཐེག་པ་ཆེ་ཆུང་མེད་པའི་གི་ཆོས་འདི་ཚུ་ག་ར་ཡོངས་སུ་རྫོགས་སྦེ་ཁྱོད་ལུ་བསྟན་ཏེ་བྱིན་གེ། ད་ཁྱོད་ར་ཉན་ཟེར་དེ་སྦེ་གསུངས་ནུག། གུ་རུ་རིན་པོ་ཆེ་གིས་དོ་རུང་ཞུ་ནུག། ད་ཧེ་མ་ར་ད་ང་ལུ་བསྙེན་རྫོགས་ཀྱི་སྡོམ་པ་ཅིག་ག་དེ་སྦེ་ར་ཨིན་རུང་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུཝ་ད་ལུ་ཏེ་སློབ་དཔོན་པྲ་བྷ་ཧ་ཏེ་གིས་དེ་སྦེ་གསུངས་ནུག། བདག་ནི་རྣལ་འབྱོར་ཡོ་གའི་རྒྱུད་རྣམས་ཤེས། དེ་ལྟ་བུ་ནི་སྤྱོད་ན་བཤད་པར་བྱ། རབ་ཏུ་བྱུང་བའི་མཁན་པོ་ངེས་མི་འོང་། བཅོམ་ལྡན་འདས་ཀྱིས་ཉན་ནས་ཀུན་དགའ་བོ། ཨ་སུ་ར་ཡི་བྲག་ཕུག་བཞུགས་ནས་ཡོད། ཚངས་སྤྱོད་རབ་ཏུ་བྱུང་ན་དེར་བྱུང་ཞིག། དབང་མ་བསྐུར་བར་གསང་སྔགས་སྤྱོད་ནི་མིན། དེ་གི་དོན་དག་འདི་པྲ་བྷ་ཧ་ཏེ་ང་གིས་ནཱ་དགོན་པ་སོར་སྟོན་པའི་ཆོས་འདི་ལུ་ར་ཉམས་སུ་བླངམ་ལས་ཏེ་ཕྱི་ཁ་གི་ད་སྤྱོད་པ་ད་སྡོམ་པ་འདི་ཚུ་གི་སྐོར་ལས་ཏེ་ང་གིས་གནམ་མེད་ས་མེད་ཅིག་ར་མི་ཤེས། ད་ཁྱོད་སྡོམ་པ་ཞུ་ནི་གི་མནོ་བསམ་ར་ཡོད་པ་ཅིན་ཏེ་མཁན་པོ་འདི་ང་གིས་མི་བཏུབ། ཁྱོད་ལུ་སྡོམ་པ་གནང་ནི་གི་མཁན་པོ་འདི་ང་གིས་བཏུབ་ར་མི་བཏུབ། ད་ཁྱོད་ར་སྡོམ་པ་འདི་ཞུ་ནི་གི་མནོ་བསམ་ར་ཡོད་པ་ཅིན་སངས་རྒྱས་ཤཱཀྱ་ཐུབ་པ་གི་ཕྱག་ཞབས་ཏོག་ཞུ་མི་ཀུན་དགའ་བོ་ཟེར་མི་འདི་ཨ་སུ་ར་ཡི་བྲག་ཕུག་ཟེར་མི་ནང་ལུ་བཞུགས་ཏེ་གིས་སྦེ་ཡོད། ད་ཁྱོད་སྡོམ་པ་ཞུ་ནི་ཨིན་པ་ཅིན་ཀུན་དགའ་བོའི་སྐུ་མདུན་ལུ་བཅར་ཞིནམ་ལས་ཏེ་སྡོམ་པ་ཞུ་ཤིག་ཟེར་གསུངས་ནུག། ཏེ་ད་ངེའི་ཁ་ཐུག་ལས་ཁྱོད་ལུ་ཏེ་དབང་གནང་ནི་ཨིན། ཏེ་དབང་གནང་དགོ་མི་རྒྱུ་མཚན་འདི་གསང་སྔགས་ཀྱི་ཆོས་སྤྱོད་པ་སྤྱད་པ་ལུ་ཏེ་དབང་འདི་ཨིན་ཅི་མིན་ཅི་ཞུ་དགོ་ཟེར་དེ་སྦེ་གསུངས་ཏེ་གིས་སྦེ་སློབ་དཔོན་པྲ་བྷ་ཧ་ཏེ་གིས་གུ་རུ་པདྨ་འབྱུང་གནས་ལུ་བྱིས་པ་འཇུག་པ་ཐུན་མོང་རིག་པའི་དབང་ཟེར་མི་ཅིག་གནང་ཞིནམ་ལས་དེ་ལས་ཏ་ཐཱ་སཾ་སྐྲྀ་ཏ་གི་རྒྱུད། ངན་སོང་སྦྱོང་བའི་རྒྱུད། ཁྲོ་བོ་ཁམས་གསུམ་རྣམ་རྒྱལ་གྱི་རྒྱུད། མ་ཧཱ་ཟ་ལ་ཡོ་གའི་རྒྱུད། ཚ་ཡ་དིང་རྒྱུད། པ་རི་མི་ཏྲ་ལས་ཀྱིས་རྟོགས་པའི་རྒྱུད་ལ་སོགས་པའི་གི་ཏེ་རྣལ་འབྱོར་པའི་གི་རྒྱུད་སྡེ་ལེ་ཤ་ཅིག་ར་གསུངས་ནུག། སློབ་དཔོན་པྲ་བྷ་ཧ་ཏེ་གིས་གསུངས་དོ་བཟུམ་སྦེ་ར་གུ་རུ་པདྨ་འབྱུང་གནས་ཀྱི་ཐུགས་ལུ་ཡང་ཏེ་ངེས་ཤེས་འདྲོངས་ཚུགསཔ་ཅིག་བྱུང་ནུག། ཨིན་ཏེ་གིས་ར་འབད་རུང་གུ་རུ་རིན་པོ་ཆེ་ཁོ་རའི་གི་ད་སྒྲིབ་པ་འདི་ཚུ་དག་ནི་གི་དོན་ལུ་ཚར་18་རེ་ཉན་ནུག། ཏེ་ཚར་18་རུ་ཉནམ་ལས་བརྟེན་ཏེ་གིས་སྦེ་ཏེ་ལོགས་སུ་སྦེ་སྒོམ་ཉམས་ལེན་གནང་མ་དགོ་པར་ཏེ་རྣལ་འབྱོར་གྱི་ལྷ་32་ཀྱི་ཞལ་གཟིགས་ནུག་ཟེར་དེ་སྦེ་ཞུ་ནི་ཨིན། དེ་ལས་གུ་རུ་པདྨ་འབྱུང་གནས་ད་སངས་རྒྱས་ཀྱི་ཉེ་གནས་ཕྱག་ཞུ་མི་ཀུན་དགའ་བོ་གི་སྐུ་མདུན་ལུ་བྱོན་ཞིནམ་ལས་སྡོམ་པ་ཅིག་ཞུ་ར་ཞུ་དགོ་པས་ཟེར་དེ་སྦེ་ཐུགས་བསམ་བཞེས་ཏེ་བྱོན་པའི་གི་སྐབས་སུ་ལུ་ཤིང་ཕོ་སྟག་གི་ལོ་སྤྲེལ་ཟླ་ཟླ་བའི་ཚེས་8་ལུ་ཨ་སུ་ར་ཡི་བྲག་ཕུག་ནང་ལུ་སངས་རྒྱས་ཀྱི་ཉེ་གནས་ཀུན་དགའ་བོ་ལ་སོགས་པའི་གི་དགེ་སློང་ཁྲི་ཕྲག་ལེ་ཤ་ཅིག་སངས་རྒྱས་ཀྱིས་གསུངས་བཞག་མི་གི་བཀའ་འདི་ཚུ་ག་ར་ཁོང་ར་ཆ་ཁྱབ་ཀྱིས་བསྟུན་གྲོས་འབུལ་ན་སུ་ཐོག་ལས་སྦེ་ཏེ་ག་ར་བགྲོ་གླེང་མཛད་དེ་གི་སྦེ་བཞུགསཔ་ད་ཀུན་དགའ་བོ་གི་མནལ་ལམ་ནང་ལུ་ཉིནམ་གཅིག་ཤར་མི་འདི་ནུབ་ཡར་སོང་སྦེ་གཟིགས་ནུག། ཉིནམ་གཅིག་ནུབ་སོང་མི་གི་རྟིང་ཤུལ་བདའ་སྟེ་དོ་རུང་ཉིནམ་གཅིག་ཤར་ས་གཟིགས་ནུག། ནམ་མཁའ་ལས་ཕར་འཇའ་དང་འོད་ཀྱིས་གང་ས་གཟིགས་ནུག། ཁྲེ་ཁྲེ་བར་སྣང་ལས་ཕར་མདངས་དང་འོད་རྐྱངམ་ཅིག་གཟིགས། ཁྲེ་ཁྲེ་སངས་རྒྱས་ཀྱི་སྐུ་གཟུགས་སྦེ་གཟིགས། ཁྲེ་ཁྲེ་ཏེ་སངས་རྒྱས་ཀྱི་སྐུ་གཟུགས་མཇལ་མ་ཚུགས་པ་ལ་སོགས་པའི་ཆོ་འཕྲུལ་ལེ་ཤ་ཅིག་གི་མནལ་ལམ་དེ་སྦེ་གཟིགས་ནུག། དེ་གི་ནངས་པ་ཚེས་9་གི་སྤྲེལ་ སྤྲེལ་ཟླ་ཚེས་9གི་སྐབས་སུ་ལུ་གུ་རུ་རིན་པོ་ཆེ་ཀུན་དགའ་བོ་གི་སྐུ་མདུན་ལུ་ཕེབས་ནུག། སྤྲེལ་ཟླ་ཚེས་10གི་ཉིནམ་ལུ་དྲང་སྲོང་ཉི་མ་གུང་པ་དང་གུ་རུ་རིན་པོ་ཆེ་པདྨ་འབྱུང་གནས་གཉིས་ཀུན་དགའ་བོ་གི་སྐུ་མདུན་ལས་ཏེ་རབ་ཏུ་བྱུང་ཟེར་མི་འདི་དགེ་སློང་གི་ན་བཟའ་བཞེས་མི་འདི་ཨིན་པས། དགེ་སློང་གི་ན་བཟའ་བཞེས་བསྙེན་རྫོགས་ཀྱི་སྡོམ་པ་ཞུ་སྟེ་གི་སྦེ་དགེ་སློང་ལུ་གྱུར་སོ་ནུག། དེ་གི་སྐབས་སུ་ཀུན་དགའ་བོ་གིས་ད་སངས་རྒྱས་ཀྱི་བསྟན་པ་འདི་ཁྱོད་ཀྱིས་འཛིན་ཟེར་དེ་སྦེ་བསྟན་པ་ཡང་གཏད་གནང་ནུག། གུ་རུ་རིན་པོ་ཆེ་ལུ་ས་ཡི་ལྷ་མོ་འདི་གིས་དགེ་སློང་གི་ན་བཟའ་ཆོས་གོས་འདི་ཡང་ཕུལ་ནུག། དེ་གི་སྐབས་སུ་ལུ་ཕྱོགས་བཅུ་ན་བཞུགས་པའི་སངས་རྒྱས་འདི་ཚུ་ག་ར་ནམ་མཁའ་ལུ་བྱོན་ཞིནམ་ལས་མཚན་ཡང་བསྟན་པའི་བདག་པོ་ཤཱཀྱ་སེང་གེ་ཟེར་དེ་སྦེ་མཚན་དེ་སྦེ་ཕུལ་ནུག། དེ་གི་སྐབས་སུ་ལུ་གནས་བརྟན་འོད་སྲུང་ཟེར་མི་འདི་སངས་རྒྱས་ཤཱཀྱ་ཐུབ་པ་སྐུ་མྱ་ངན་ལས་འདས་ནི་འབདཝ་ད་ལུ་སངས་རྒྱས་ཀྱིས་ཁོ་རའི་ཏེ་གདན་ཕྱེད་ཀ་ཅིག་གནང་ཞིནམ་ལས་ཕྱེད་ཀ་ཅིག་ནང་སངས་རྒྱས་ཁོ་ར་བཞུགས། ཕྱེད་ཀ་ཅིག་ནང་འོད་སྲུང་བཞུགས་བཅུག་ཞིནམ་ལས་ད་ང་ངེ་གི་རྟིང་ཤུལ་བདའ་སྟེ་ཏེ་སངས་རྒྱས་ཀྱི་བསྟན་པ་འདི་ཏེ་ཁོ་གིས་འཛིན་འོང་། ཏེ་ངེ་གི་འཁོར་འདི་ཚུ་ཁོ་གིས་བདའ་ཟུན་འཐབ་འོང་ཟེར་གནང་མི་གནས་བརྟན་འོད་སྲུང་ཨིན། ཨ་ནི་གནས་བརྟན་འོད་སྲུང་ཏེ་དགུང་ལོ་81སྦེ་བཞུགས་ཡོདཔ་ཨིན་པས། ཏེ་དབུ་སྐྲ་འདི་ཡང་ཏེ་གནས་བརྟན་འོད་སྲུང་གིས་བསིལ་ནི་འབདཝ་ད་ལུ་ཏེ་གུ་རུ་རིན་པོ་ཆེ་གི་དབུ་སྐྲ་བྲེག་པའི་ཏེ་དཔའ་རྟགས་འདི་གིས་གུ་རུ་རིན་པོ་ཆེ་གི་དབུ་སྐྲ་འདི་ག་དེ་སྦེ་ར་བཏོག་སྟེ་བལྟ་རུང་མ་པ་ལས་ར་ཆད་མ་བཏུབ་པས་ཟེར། དེ་ལས་དེམ་ཅིག་གི་བར་ན་མཁའ་འགྲོ་སྐྲ་ཡི་ལ་བ་ཅན་ཟེར་མི་བྱུང་ཞིནམ་ལས་གནས་བརྟན་འོད་སྲུང་གི་ཕྱག་ལས་ཏེ་དཔའ་རྟགས་འདི་མོ་གིས་ལེན་སྦེ་ནམ་མཁའ་ལུ་བཀོ་བཏངམ་ལས་ཏེ་རྩ་སྒོ་འདི་ནང་ལུ་སྤུ་གྲི་གཏམས་པའི་མཆོད་རྟེན་ཟེར་མི་ཅིག་རང་བྱུང་སྦེ་བྱོན་ནུག། དེ་སྦེ་གུ་རུ་རིན་པོ་ཆེ་མཆོག་གིས་ཕྱི་ལྟར་དུ་ཏེ་སངས་རྒྱས་ཀྱི་བསྟན་པ་རིན་པོ་ཆེ་གི་གཞི་མ་འདི་ཏེ་འདུལ་བ་འདི་ཨིན་པས། ཨ་ནི་འདུལ་བ་ལས་ཐོན་མི་ཆ་ཁྱབ་སྡོམ་པ་ཟེར་མི་སྐོར་ལས་ཐོནམ་ཨིན། ཏེ་འདུལ་བའི་གི་ཁྲིམས་འདི་ཟིན་ཏེ་གི་སྦེ་དགེ་སློང་གི་ཆ་ལུགས་འཛིན། ནང་ལྟར་དུ་བདུད་བཞི་ཉོན་མོངས་པའི་བདུད་ཕུང་པོའི་བདུད་འཆི་བདག་གི་བདུད་ལྷའི་བུའི་བདུད་བདུད་བཞི་བཅོམ་ཚརཝ་ལས་གསང་སྔགས་ཀྱི་ཆ་ལུགས་འཛིན། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། དུས་གསུམ་གྱི་སངས་རྒྱས་ག་ར་དང་ཡོན་ཏན་མཉམ་པའི་གུ་རུ་རིན་པོ་ཆེ་པདྨ་འབྱུང་གནས་འདི་བྱང་ཆུབ་སེམས་དཔའ་དགེ་སློང་ལེ་ཤ་ཅིག་གི་ནང་ན་ལུ་ཏེ་སངས་རྒྱས་ཀྱིས་གསུངས་བཞག་བཞག་པའི་གི་ཆོས་འདི་ཚུ་ཏེ་ཧེ་མ་ཅོ་ཡི་ཅོ་ཡི་སྦེ་གཅིག་གིས་གཅིག་གིས་ཧེ་མ་སངས་རྒྱས་ཀྱིས་ཨ་ནི་སྦེ་གསུངས་ཡི་ཨ་ནི་སྦེ་གསུངས་ཡི་ཟེར་བཀའ་གི་བགྲོ་གླེང་ཏེ་མཛད་གནང་སྟེ་བཞུགས་པའི་གི་སྐབས་སུ་ལུ་ཏེ་གུ་རུ་རིན་པོ་ཆེ་གི་མཚན་འདི་བྱང་ཆུབ་སེམས་དཔའ་པུརྣ་ཤྲཱི་ཟེར་དེ་སྦེ་མཚན་ཡང་དེ་སྦེ་ཕུལ་ནུག། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་པ་ལས་ཏེ་སྐུ་རབ་ཏུ་བྱུང་བའི་གི་ལེའུ་འདི་ཏེ་22པ་ཨིན་ཟེར་དེ་སྦེ་ཞུ་ནི་ཨིན།